དགེ་བསྙེན་ལྕགས་ཀྱི་ཁང་པ་ཟེར་མི་ཅིག་ཡོད་ཟེར། ཏེ་ད་རྟེན་འདི་དགེ་བསྙེན་ཨིན་པས། ཏེ་འཕགས་པ་སྤྱན་རས་གཟིགས་སྒྲུབ། སྤྱན་རས་གཟིགས་ཀྱི་ཞལ་མཇལ། ཏེ་ཁོ་ཨ་རྟག་ར་རུང་རྐང་མགྱོགས་ཀྱི་གདམས་ངག་སྒྲུབ་སྟེ་གི་སྦེ་ཏེ་རི་བོ་པོ་ཏ་ལ་ལུ་ཉིནམ་རེ་ཚར་རེ་འགྱོ། སྤྱན་རས་གཟིགས་ཀྱི་ཞལ་མཇལ། དེ་ལས་དམ་པའི་ཆོས་ཞུ། ཨ་ནི་སྦེ་སྡོད་དོ་མས་ཁོ། ད་ཨ་ནི་སྦེ་སྡོད་ཅི་བར་ན་ཁོ་དེ་ཚེ་ཉིནམ་གཅིག་འབདཝ་ད་ལུ་ཏེ་ཁོ་ནཱ་ལས་ཕར་ཏེ་རི་བོ་པོ་ཏ་ལ་ལུ་འགྱོཝ་ད་ལུ་ཏེ་ལམ་ཁ་ལུ་དེ་ལས་ཞིང་ཁ་ལུ་གླང་རྨོ་མི་ཅིག་འདུག་ཟེར་མས། ག་དེ་སྦེ་འདུག་ཟེར་བ་ཅིན་དེ་ལས་ཨ་ནི་ལྷུང་བཟེད་འདི་ཚུ་ཡར་ཞིང་གི་ཚིགས་ཁར་བཞག། ཆོས་གོས་ཀྱི་མགུ་ཏོ་གུ་ཐོད་རྐྱབ། དེ་ལས་ཨ་ལུ་ཡང་འདུག་ཟེར་མས། ཨ་ལུ་ཡང་ཡར་ཞིང་གི་ཚིགས་ཁ་ལུ་ཏེ་ལྷུང་བཟེད་ནང་བཙུགས་བཞག། ད་ཨ་ནི་སྦེ་གླང་རྨོ་སྡོད་དེ་ད་ཨ་ནི་ལས་ཁོ་ཏེ་མི་སྨོ། ད་སངས་རྒྱས་ཀྱི་བསྟན་པ་ཟེར་མི་འདི་ཨ་ནེམ་ཅིག་གུ་ལྷོད་སོང་མས། དེ་བཟུམ་མའི་གི་གང་ཟག་ཐབས་ཆག་ད་ཨ་ནི་སྦེ་ཨིན་མས་ཟེར་ཁོ་གིས་ཨ་ནི་ལུ་ལོག་ལྟ་ཅིག་སྐྱེས་ད་པས་ཟེར་མས། ཨ་ནི་ལོག་ལྟ་འདི་སྐྱེས་ད་པས་ཟེར་ལས་དེ་ལས་ཁོ་དེ་ཚེ་ཕར་རི་བོ་པོ་ཏ་ལ་ལུ་ལྷོད་དེ་འབད་ས་ཅིག་རུང་སྤྱན་རས་གཟིགས་ཀྱི་ཞིང་ཁམས་ཧེ་མ་ཡོད་མི་གི་མར་རིན་པོ་ཆེ་གི་ས་གཞི་དཔག་བསམ་གྱི་ལྗོན་ཤིང་ཁྲུས་ཀྱི་རྫིང་བུ་སྤྱན་རས་གཟིགས་ཀྱི་ཕོ་བྲང་གཞལ་མེད་ཁང་ལྟ་ན་སྡུག་པ་ཟེར་མི་འདི་ག་ཏེ་མིན་ནུག་ཟེར་མས། དེ་ནང་ལུ་སྤྱན་རས་གཟིགས་ཀྱི་རྡོ་སྐུ་ཅིག་འདུག་ཟེར། གཞན་ག་ནི་ཡང་མིན་ནུག་ཟེར་མས། ལྟ་བུ་ན་བུ་མཇལ་མི་གི་ཏེ་པོ་ཏ་ལའི་ཞིང་ཁམས་འདི་མ་པ་ལས་ར་མིན་ནུག་ཟེར་མས་པ་ཏེ། དེ་ལས་ཏེ་ཁོ་ཝའི་ད་ག་དེ་སྦེ་འབད་ད་པས་ན་མནོ། ཏེ་དེ་ཚེ་ཕྱི་རུ་ཁོ་ཏེ་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་བཤགས་པ་ཕུལ། ད་ང་གིས་ག་ཅི་འཛོལ་སོང་མེན་ན། ད་ཐུགས་རྗེ་གཟིགས་དགོ་ཟེརཝ་ད་ལུ་ཏེ་སྤྱན་རས་གཟིགས་ཀྱིས་རྨི་ལམ་ནང་ལུ་བྱོན་ཏེ་གི་སྦེ་ད་ཁྱོད་བཤགས་པ་ལེགས་ཤོམ་སྦེ་ར་ཕུལ་དགོ་ཟེར། ཏེ་ཁྱོད་ཀྱིས་གནམ་མེད་ས་མེད་ད་རིས་ཏེ་ལོག་ལྟ་ཏེ་སྡིག་པ་ཚབས་ཆེན་ཅིག་བསགས་ད་ཡི། ཏེ་ག་ཅི་བསགས་བསགསཔ་ཨིན་ན་སྨོ་ཟེར། ཏེ་ཁོ་ར་ཨ་ནི་སེམས་ཁར་མ་དྲན་མས་པ། ཏེ་ཁོ་གཞན་དོན་ག་ནི་ཡང་མ་འབད། ཏེ་ཁྱོད་ད་རིས་འོང་མི་ལམ་ཁ་ལུ་ཏེ་ཨ་ནི་སྦེ་རོགས་དགེ་སློང་ཅིག་ལུ་ཁྱོད་ཀྱིས་སྐུར་པ་བཏབ་སྟེ་གི་སྦེ་ཨ་ནི་སྦེ་ཡར་སོ་ཡི། ཁོ་ག་དེ་སྦེ་ཨིན་ཏེ་འབད་ས་ཅིག་རུང་ར་ཏེ་སངས་རྒྱས་ཀྱི་ན་བཟའ་བཞེས་མི་ཅིག་ཨིན་པས། ཁྱོད་ཀྱིས་ཨ་ནཱ་ལུ་འཕགས་པ་དགེ་འདུན་པ་ཅིག་ལུ་སྐུར་པ་བཏབ་པའི་གི་ལན་སྒྲིབ་སྟེ་གི་ཁྱོད་ར་སྒྲིབ་སྟེ་གི་ང་མ་མཐོང་མི་ཨིན་ཟེར། ང་ནཱ་ར་ཡོད། ཨིན་ཞིང་ཁམས་མེད་ཨ་རྟག་ཧ་ལམ་སྦེ་ར་ཡོད་ཟེར། ཁྱོད་ར་གིས་མ་མཐོང་མི་འདི་ཁྱོད་རའི་ལན་སྒྲིབ་སྟེ་གི་སྒྲིབ་སྟེ་ཨིན། ད་ཨ་ནཱ་ལུ་བཤགས་པ་ཕུལ་དགོ་ཟེར། ད་ཨ་ནི་སྦེ་འབདཝ་ད་ང་བཅས་ར་ད་རིས་ནངས་པ་ཏེ་མི་མང་ཤོས་ཅིག་གིས་ཏེ་ནང་སྒོ་ནང་གི་ཡོན་ཏན་འདི་ཏེ་མ་གནམ་མེད་ས་མེད་ཅིག་ག་གིས་ཡང་མི་མཐོང་། ཕྱི་གི་སྤྱོད་ལམ་ཨ་ཙི་རེ་ལུ་བལྟ་སྟེ་འཕགས་པ་དགེ་འདུན་བླམ་ཆོསཔ་འདི་ཚུ་ར་ཁ་བཏང་མས་པ། བླམ་ཆོསཔ་བ་ཛ་བཤལ་འོང་མས་ལོ། བླམ་ཆོསཔ་མདའ་རྐྱབ་མས་ལོ། བླམ་ཆོསཔ་ཞབས་ཁྲ་རྐྱབ་མས་ལོ། བླམ་ཆོསཔ་ག་ཅི་འབད་འོང་མས་ལོ་ཟེར། ད་ཨ་ནི་རང་ལུ་ལས་ངན་བསགས་པའི་གི་གཞི་ཨིན་མས་པ། ད་བླམ་ཆོསཔ་ཁོ་ར་གིས་འབད་མི་འདི་སྡིག་པ་འདི་ཁོ་ར་གི་ཐོག་ཏུ་སྡོད་ནི་སྨོ་ཏེ་སྨོ་ཤིག། ཏེ་ལས་ཀྱི་རྣམ་པར་སྨིན་པ་འདི་ས་ཡི་ཁམས་ལུ་མི་སྨིན། ཆུ་ཡི་ཁམས་ལུ་མི་སྨིན། ཟིན་པའི་ཕུང་པོ་འབའ་ཞིག་གི་ཐོག་ཏུ་སྨིན་ཟེརཝ་ད་ཁོ་ར་ལུ་ཏེ་སྡིག་པ་ཕོག་རུང་ཁོ་ར་ལུ་ཕོག་སྡོད་འོང་། དམྱལ་བ་འགྱོ་རུང་ཁོ་ར་འགྱོ་སྡོད་འོང་། ད་ཁོ་ལུ་ང་བཅས་ཀྱིས་ཏེ་སྐུར་པ་བཏབ་ད་པ་ཅིན་དེ་ལས་བརྟེན་ཏེ་རང་ལས་ངན་བསགས་ཏེ་གི་སྦེ་ཏེ་ཕྱི་མ་ངན་སོང་གི་རྒྱུ་འགྲུབ་མས་པ། ད་ཨ་ནི་ང་བཅས་ཀྱིས་གཟབ་གཟབ་འབད་དགོ་པས་ལགས། ད་ང་བླམ་ཆོསཔ་ཅིག་ཨིན་མི་ཁ་ཐུག་ལས་སྦེ་མེན། ཏེ་སངས་རྒྱས་ཀྱི་མདོ་སྡེ་འདི་ཚུ་ནང་ལུ་གསུངས་ཏེ་འདུག། ཏེ་ད་ལྟོ་གི་གཏམ་རྒྱུད་འདི་བཟུམ་ཅིག་ཨིན།